འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ་ཏེ་ཨིན་པས། མདོ་སྡེ་མཛངས་བླུན་གྱི་ཆོས་བཤད་ཀྱི་འཕྲོ་མཐུད་ལེའུ་21པ་རིགས་གཉིས་པའི་ལེའུ་ཟེར་མི་འདི་ཨིན་མས། རིགས་གཉིས་པ་ཟེར་མི་འདི་དེ་ལས་ད་དེ་ལས་ཁོ་ལུ་ཕམ་ཁག་གཉིས་ཐོན་ཡར་སོང་སྟེ་གིས་ཨ་ནི་རིགས་གཉིས་པ་ཟེར་ཨ་ནི་སྦེ་སླབ་སྲོལ་ཨ་ནི་སྦེ་བྱུང་བྱུངམ་ཨིན་མས། ད་འདི་ནང་ལས་མར་རིམ་པ་བཞིན་དུ་ཐོན་འོང་ཟེར་ཞུ་དོ་ལགས། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་གསང་བ་རྫོགས་ཀྱི་ནོར་བུས་འདུད། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པར་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལ་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་ཨ་ནི་ག་ར་གིས་ར་དང་པོ་ལུ་བྱང་ཆུབ་མཆོག་ཏུ་ཐུགས་བསྐྱེད་ར་བསྐྱེད་དགོ། ད་ཨ་ནི་དགེ་རྩ་འདི་རྒྱ་ཆེན་པོ་སྦེ་ཐོབ་དགོ་པ་ཅིན་ཕ་མ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ལུ་བཀོད་ནི་གི་ཆེད་དུ་ལུ་རང་གིས་ཆོས་ཞུཝ་ཨིན་ཆོས་གསནམ་ཨིན་ཟེར་མི་འདི་ང་བཅས་ཀྱིས་སེམས་ལུ་བཞག་ར་བཞག་དགོ། ད་ཨ་ནི་གི་དེ་ལས་ཏེ་སྦྱོར་བ་སེམས་བསྐྱེད་དེ་དངོས་གཞིའི་སྐབས་ནང་ལུ་དེ་ལས་ཚིག་དང་དོན་དག་འདི་ཚུ་ལུ་བསམ་བློ་ལེགས་ཤོམ་སྦེ་བཏང་སེམས་ཁར་བསྐྱེད། ཏེ་མཇུག་དེ་ལས་བྱུང་གི་དགེ་བའི་རྩ་བ་ཕན་ཡོན་ཨ་ནི་དོ་རུང་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་སངས་རྒྱས་ནི་གི་རྒྱུ་སྦེ་དེ་ལས་ཕར་བྱིན་ཏེ་གི་སྦེ་ཏེ་དགེ་རྩ་བསྔོ་བ་ཨ་ནི་བཟུམ་དགོ་པས། ད་དེ་ཡང་སངས་རྒྱས་བཅོམ་ལྡན་འདས་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་པའི་གི་སྐབས་ལུ་ཨིན་མས། ཏེ་ཡུལ་དེ་ནང་ལུ་ཁྱིམ་བདག་གནམ་མེད་ས་མེད་ཀྱི་ཕྱུགཔོ་ཅིག་ཁོ་ར་དང་རིགས་མཉམ་པ་ལས་ཏེ་དེ་ལས་ཨམ་སྲུ་ཅིག་མནའམ་སྦེ་ལེན། འབད་ས་ཅི་རུང་ཨ་ལུ་སྐྱེ་ནི་མེད་པར་ཏེ་ཁོ་མ་དགའ་བར་དེ་ལས་ཏེ་ད་དེ་སྦེ་ཨིན་མས། ད་དེ་ལས་ཁོ་ར་གིས་ད་ནི་ལྷ་ཡོད་ཚད་ཅིག་ལུ་གསོལཝ་བཏབ། ཁོ་ལུ་བུ་དགོ་བུ་ཡི་དངོས་གྲུབ་ཞུ་དགོ་པས་འབད་ཞིནམ་ལས་ཏེ་དུས་ནམ་ཅིག་གི་ཚེ་ནང་ལུ་ཏེ་ཨམ་སྲུ་འདི་ཨ་ལུ་སྐྱེ་ནི་འབད། ཏེ་ཁོ་ཡང་གནམ་མེད་ས་མེད་དགའ་དྲགས། དེ་ཚུ་ལུ་ཏེ་རིམ་གྲོ་དང་དེ་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་ཟླཝ་ཚང་སྦེ་འབད་ཞིནམ་ལས་བུ་ཅིག་སྐྱེས་ཡི་ཟེར་མས། བུ་འདི་ཏེ་དེ་ལས་གཟུགས་མཛེས་པ། ཡིད་དུ་འོང་བ། གཟི་བརྗིད་ཆེ་བ། ཕུན་སུམ་ཚོགས་པ་ཨ་ནེམ་ཅིག་སྐྱེ་དགོཔ་ཨིན་མས། ཏེ་དེ་ལས་ཏེ་བུ་འདི་ཏེ་དེ་ལས་ཁོ་ར་རེ་བ་རྐྱབ་སྟེ་ར་སྡོད་ཞིནམ་ལས་ཐོབ་ཐོབ་འབད་ནི་འདི་གནམ་མེད་ས་མེད་དགའ་དྲགས་ཏེ། ཏེ་ང་བཅས་འབད་བ་ཅིན་ཏེ་དེ་ལས་ཏེ་ཁོ་གི་སྐྱེ་ཡི་གི་དེ་ལས་ཏེ་ཉིནམ་བཙས་སྟོན་བཟུམ་ཅིག་སྦེ་སྐྱེ་ཡི་དགའ་སྟོན་ཨིན་མས། ད་སྐྱེ་ཡི་ཉིནམ་ཟེར་མེན་མས། ད་དགའ་སྟོན་བཟུམ་ཅིག་སྦེ་དེ་ལས་ཏེ་ཆུ་སྦོམ་ཅིག་གི་མཐའ་མ་ལུ་ཁོང་ར་ཆ་ཁྱབ་གཉེན་ཉེཝ་འཆམ་ཏོག་ཏོ་ཚུ་ག་ར་དེ་ནང་ལུ་སྤུངས་ཏེ་གི་སྦེ་ཏེ་དེ་ལས་དགའ་སྟོན་འབདཝ་ཨིན་མས། ཏེ་ཨ་ལུ་འདི་ཡོད་འཇའ་རིསམོ་ཡོད། ཏེ་འབད་འབད་ནི་འདི་གིས་ད་དེ་ལས་གཅིག་ལས་གཅིག་གི་ནང་ལེན་གཅིག་ལས་གཅིག་གི་ནང་ལེན། ཏེ་ཁོང་ར་ཨ་ལུ་འདི་ད་ཏེ་འབད་འབད་བར་ན་ཁོ་ལུ་ཏེ་གཅིག་གིས་ཨ་ཙི་ཙི་སེམས་ཡེངས་ཤོར་ཡི་ཤོང་། ཨ་ལུ་ལག་པ་ལས་ཤོར་ཅི། ཨ་ལུ་ཆུ་ནང་བུད་སོ་ནུག། དེ་ལས་ཏེ་ད་ཨ་ལུ་ཆུ་ནང་བུད་སོ་ས་ཅི་རུང་ཏེ་དེ་ལས་ཁོ་ཁོ་རའི་གི་ཤི་ནི་གི་དུས་ལུ་མ་བབ་འབད་ནི་འདི་གིས་ཏེ་དེ་ལས་མ་ཤི་བར་ར་དེ་ལས་ཉ་སྦོམ་ཅིག་གིས་ཁོ་ཁྱུར་མིད་སྦེ་བཏང་ད་ནུག། དེ་ལས་ཁོ་ཆུ་ནང་གི་ཉ་སྦོམ་ཅིག་གིས་ད་ཁྱུར་མིད་སྦེ་བཏང་། ཏེ་དེ་ལས་ཏེ་མར་ཉ་ཡི་ཕོཝ་ནང་ལུ་ཁོ་མ་ཤི་བར་གསོན་པོ་སྦེ་སྡོད་སྡོདཔ་ཨིན་མས། དེ་ལས་ཏེ་ཨ་ནི་ཆུ་འདི་གི་མཇུག་མཚམས་ཅིག་ཁར་ཡང་དོ་རུང་གྲོང་ཁྱེར་ཅིག་ཡོདཔ་མས། ད་ཨ་ནི་གྲོང་ཁྱེར་འདི་ནང་སྦྱིན་བདག་ཁྱིམ་བདག་ཕྱུགཔོ་བུ་མེད་མི་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཡོད་མི་ཅིག་ཡོདཔ་མས། དེ་ལས་ཏེ་ཨ་ནི་གིས་ཏེ་དེ་ལས་བུ་ཅིག་དགོ་ནི་གི་དོན་ལུ་ད་ལྷ་མ་ཧུད་ཟེར་ཅིག་ལུ་གསོལཝ་བཏབ་སྟེ་ར་སྡོད་མི་ཅིག་ཨིན་མས་ཁོ། ཏེ་ཁོ་གི་བྲན་གཡོག་གཡོག་རྐྱབ་མི་ཅིག་ཉ་བཟུང་པར་སོངམ་ད་ལུ་ཏེ་ཨ་ནི་ཆུ་འདི་ནང་ལས་ཉ་སྦོམ་ཅིག་ཐོབ་སྟེ་གི་སྦེ་དེ་ལས་ཏེ་ཉ་འདི་ཕོཝ་བཀག་བལྟཝ་ད་ ཏེ་དེ་ལས་ཨ་ལུ་ཅིག་ཐོན་ཡི་ཟེར་མས། ལྟཝ་ད་ཨ་ལུ་འདི་གནམ་མེད་ས་མེད་ཀྱི་དེ་ལས་འཇའ་རིསམོ་ལེགས་ཤོམ་ཅིག་ཡོད་པས། ཏེ་ཁོ་རའི་སྦྱིན་བདག་འདི་ཨམ་འདི་ལུ་ཕུལ་ད་ནུག། དེ་ལས་ཏེ་ད་ཨའི་འདི་གིས་དེ་ལས་ཏེ་ཨམ་འདི་གིས་ཨ་ལུ་འདི་ལེན་སྦེ་ལྟཝ་ད་ཨ་ལུ་འདི་གནམ་མེད་ས་མེད་ཀྱི་འཇའ་རིསམོ་ལེགས་ཤོམ་ཅིག་སྦེ་མཐོང་སྟེ་གནམ་མེད་ས་མེད་དགའ་དྲགས་ཏེ་གི་སྦེ་ཏེ་ང་བཅས་ར་གིས་ལྷ་ལུ་གསོལཝ་བཏབ་བཏབ་པའི་གི་ཏེ་ལྷ་ཡི་དངོས་གྲུབ་ཨིན་མས་ཟེར་ཁོང་ར་ད་ཨ་ནི་སྦེ་དགའ་སྟེ་གི་སྦེ་ཏེ་དེ་ལས་ཨ་ལུ་དེ་སྦེ་སོ་སོ་ཨིན་མས། དེ་ལས་ད་ཡར་ཧེ་མ་ཨ་ལུ་ཆུ་ནང་ཤོར་མི་གི་ཕམ་འདི་གིས་མར་གཡུས་ཀྱི་མཇུག་ཅིག་ཁ་ལས་ཏེ་དེ་ལས་མི་ཅིག་གིས་ཉ་ཡི་ཕོཝ་ནང་ལས་ཨ་ལུ་ཅིག་ཐོབ་ནུག་ཟེར་བ་ཅིག་གོ་བའི་སྒང་ལས་ཨ་འདི་ཐད་རི་བ་རི་ངེའི་ཨ་ལུ་ཆུ་ནང་ཤོར་མི་འདི་ཨིན། ད་འདི་ཉ་གིས་ད་ཁྱུར་མིད་སྦེ་བཏང་ཞིན་ན་ཏེ་ལོག་ཁོང་གིས་ཉ་བཟུངམ་ད་ཏེ་ཨ་ནཱ་ལས་ཐོན་ཐོནམ་ཨིན་མས་ཟེར། ཏེ་དེ་ལས་མར་སོང་སྟེ་གི་སྦེ་ངེའི་བུ་ཨིན། ཨ་ལུ་འདི་ཏེ་ང་ལུ་དགོ་ཟེར་དེ་ལས་ཁོ་གིས་དེ་སྦེ་སླབ་ཨིན་མས། དེ་ལས་ད་དེ་ལས་ད་མ་ཡི་འདི་གིས་སླབ་མས། ཏེ་ཁྱོད་བུ་ག་ལས་འོང་ནི། ཏེ་ང་རའི་བུ་ར་ཨིན། ང་ལྷ་ལུ་གསོལཝ་བཏབ་བཏབ་པའི་གི་དངོས་གྲུབ་བཟུམ་ཅིག་ཨིན། ང་ཉ་ཡི་ཕོཝ་ནང་ལས་ཐོབ་ཐོབ་པའི་གི་ཨ་ལུ་ཨིན། ང་ཁྱོད་སྦེ་ཟེར་ཨ་ལུ་ལེན་པར་མ་སོང་། ཨ་ལུ་ཨརཝ་རྐུ་བར་མ་སོང་ཟེར། དེ་ལས་ཁོང་གཉིས་ཏེ་དེ་ལས་ཏེ་རྩོད་གཞི་ཐུག་སྟེ་རྒྱལ་པོའི་སྐུ་མདུན་ལུ་རྩོད་གཞི་ཐུག་སྟེ་སྦེ་འབདཝ་ད་དེ་ལས་ཏེ་གཅིག་གིས་སླབ་པ་ངེའི་ཨ་ལུ་ཆུ་ནང་ཤོར་མི་འདི་ཨིན་ལོ། གཅིག་གིས་སླབ་པ་ང་ལྷ་ལུ་གསོལཝ་བཏབ་ཉ་ཡི་ཕོཝ་ལས་ཐོབ་ཐོབ་ཨིན་ལོ་ཟེར། ཏེ་རྩ་ལས་བློ་འདྲི་མ་ཚུགས་པར་འབདཝ་ད་ཏེ་རྒྱལ་པོ་གིས་དེ་ནང་ལུ་འཆམ་ཁ་བཟོ་སྟེ་དེ་ལས་ཏེ་ཨ་དེ་འབད་བ་ཅིན་ཁྱད་མིན་ནུག། ཁྱེད་གཉིས་ཆ་ར་གི་ཨ་ལུ་སྦེ་ར་བཞག་ད་ཤིག། ད་གསོ་ནི་འདི་ཁྱེད་ར་གཉིས་ཏེ་བགོ་བཤའ་རྐྱབ་སྟེ་གསོ་ད་ཤིག། ཏེ་ལོག་ཤུལ་མ་དེ་ལས་ཨ་ལུ་འདི་སྦོམ་འགྱོཝ་ད་ཏེ་དེ་ལས་ཁྱེད་ར་ཕམ་གཉིས་ཆ་ར་གིས་ར་མནའམ་རེ་རེ་ལེན་ཤིག། ཏེ་ཨ་ནི་ལས་བུ་སྐྱེ་འོང་ག་མི་ཤེས། ཏེ་ཨ་ནི་འབད་ཞིནམ་ལས་དེ་ལས་ཁྱེད་ར་གཉིས་བུ་སོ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 ་སྦེ་དེ་ལས་བདག་འཛིན་འབད་འབད་འབདཝ་ད་ཏེ་ཁྱེད་ར་གི་བུ་བཟུམ་སྦེ་ར་འགྱོ་ནི་མེན་ན་ཟེར་གསུངས་ཏེ་གི་སྦེ་ཏེ་བཀའ་ཨ་ནི་སྦེ་གནང་སྦེ་ཏེ་ཁོང་གཉིས་ཏེ་དེ་ལས་བྱོག་སྟེ་ཏེ་ཨ་ནེམ་ཅིག་ནང་ཆོསཔ་སྦེ་ཡར་སོ་ནུག། དེ་ལས་ད་ལོག་ཤུལ་མ་དེ་ལས་ཁོ་ཨ་ཙི་ཡར་སྦོམ་འགྱོ་སྟེ་འབད་འབད་ཏེ་མནའམ་བཙུགས་ནི་གི་ལོ་རྒྱུས་སླབ་པའི་སྒང་ལས་ཏེ་ཁོ་གི་ཕ་མ་གཉིས་ལུ་སླབ་ཨིན་མས། ད་ང་མནའམ་མི་ལེན་སྨ་རེ་ཟེར། ང་ལས་མ་འདྲཝ་ཅིག་ཨིན་མས། ད་ང་སྐྱེས་ཚརཝ་ཅིག་ཆུ་ནང་ལུ་བུད་སོ་ནུག། ད་དེ་ལས་ཉ་གིས་བཟའ་ད་ནུག། ད་ཉ་གི་ཕོཝ་ལུ་འབད་ས་ཅིག་རུང་ཏེ་དེ་ལས་དེ་དང་བསྟུན་མི་གི་སྡུག་བསྔལ་རྣམ་པ་སྣ་ཚོགས་མྱོང་། ད་སྡུག་བསྔལ་མ་འདྲཝ་ག་དེ་སྦེ་ཅིག་ར་མྱོང་ས་ཅིག་རུང་ང་ཤི་མ་བཏུབ་པར་ཨ་ནེམ་ཅིག་སྦེ་སྡོད་མི་འདི་ངེའི་མི་ཚེ་གི་ལྷག་མཇུག་ཨིན་མས། ཏེ་ངེའི་མི་ཚེ་གི་ལྷག་མཇུག་འདི་དེ་ལས་ད་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་གི་སྦེ་ཆོས་ཅིག་འབད་ནི་མ་གཏོགས་ཏེ་མི་ཚེ་གི་ལྷག་མཇུག་སྡུག་བསྔལ་མྱོང་མྱོང་སྦེ་ལྷག་མཇུག་འདི་དོ་རུང་ང་གིས་བར་དོ་སྦེ་ཏེ་དེ་ལས་ཤི་སོང་པ་ཅིན་ང་གནམ་མེད་ས་མེད་ཀྱི་དེ་ལས་ཏེ་སྐྱོ་དྲགས་ཅིག་ཨ་ནེམ་ཅིག་ནང་འགྱོ་ནི་ཨིན་མས་ཟེར་དེ་སྦེ་སླབ་ད་ཏེ་ཕམ་གཉིས་ཆ་ར་དེ་ལས་བུ་ཚུ་འདི་ལུ་གནམ་མེད་ས་མེད་དགའ་ནི་འདི་གིས་ཏེ་དེ་ལས་ཁོང་ར་ལུ་ད་མནའམ་བཙུགས་འབོ་དགོ་ནི་གི་མནོ་བསམ་ཡོད་རུང་ཁོ་གིས་ཏེ་དེ་ལས་སླབ་མི་འདི་ངོ་མ་ཆོག་པར་ཏེ་དེ་ལས་རབ་ཏུ་བྱུང་ནི་སྦེ་དེ་ལས་ཁོང་གཉིས་ཆ་དེ་ཁ་བཟེད་བཞེས་ནུག། དེ་ལས་ཏེ་ད་ཁོ་སངས་རྒྱས་ཀྱི་སྤྱན་སྔར་ལུ་སོང་། ད་སངས་རྒྱས་ཀྱི་སྤྱན་སྔར་ལུ་སངས་རྒྱས་ཀྱི་ཞབས་ལུ་མགོ་ཡི་ཕྱག་འཚལ། ད་ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནི་ཨིན་ཟེར་ཞུཝ་ད་སངས་རྒྱས་ཀྱིས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་གསུངས་ཏེ་གི་སྦེ་ཏེ་ཁོ་རའི་གི་དད་པ་དང་མོས་གུས་ཤུགས་ཆེ་བ་ལུ་བརྟེན་ཏེ་གི་སྦེ་དེ་ལས་མགུ་ཏོ་ཁ་གི་སྐྱ་ཡང་དེ་ལས་ཏེ་ཡར་ལོག་ལོག་སྦེ་འགྱོ། ཁ་གི་སྤུ་ཡང་དེ་ལས་རང་བཞིན་གྱིས་བྱི་འགྱོ། ཏེ་གཟུགས་ཁ་ལུ་གྱོན་མི་གི་གོ་ལ་ཡང་དེ་ལས་ཆོས་གོས་ཉིད་དུ་འགྱུར། ཏེ་དེ་ལས་མིང་ཡང་དེ་ལས་དགེ་སློང་རིགས་གཉིས་པ་ཟེར་དེ་ལས་བཏགས་ཏེ་གི་སྦེ་ཡོདཔ་ཨིན་མས། ཏེ་དགེ་སློང་རིགས་གཉིས་པ་གིས་ཏེ་བཅོམ་ལྡན་འདས་ཀྱིས་དམ་པའི་གི་ཆོས་འདི་ཚུ་གསུངམ་ད་ལུ་ལེགས་ཤོམ་སྦེ་ཉན། ལེགས་ཤོམ་སྦེ་སེམས་ཁར་བསྐྱེད། ད་ང་བཅས་ར་ཆོས་ཉན་མི་ཚུ་ཨ་ནི་ག་ར་ཨ་ནི་སྦེ་ཨིན་སྨ་རེ། དང་པ་ར་ཚིག་འདི་ལེགས་ཤོམ་སྦེ་ཉན་དགོ། དེ་ལས་དེ་གི་དོན་དག་འདི་ཨ་ནི་སྟོནམ་མས་སྨ་རེ་ཟེར་ཤེས་དགོ། ཨོ་དོན་དག་འདི་དེ་ལས་རང་གི་སེམས་དང་སླ་བསྲེ་ཞིན་ན་སྒོམ་དགོ། ད་ཨ་ནི་གིས་ང་བཅས་ཆོས་འདི་གིས་སེམས་ལུ་ཕན་ཐོགས་སྦེ་འཁོར་བའི་སྡུག་བསྔལ་ལས་གྲོལ་བ་མ་གཏོགས་ཆོས་ཐོབ་ཅི་ཟེརཝ་ཙམ་ཅིག་གིས་བཏུབ་ར་མི་བཏུབ། དབང་ཐོབ་ཅི་ཟེརཝ་ཅིག་གིས་བཏུབ་ར་མི་བཏུབ། ང་བླ་མ་ཨ་ནི་སྐུ་མདུན་ལུ་ཨ་ནི་སྦེ་ཞུ་ཡི་ཟེརཝ་ཅིག་ཐོབ་ར་མི་བཏུབ། བཏུབ་ར་མི་བཏུབ་སྨོ་ཤིག། ད་ཨ་ནི་ཁོ་ཡང་དེ་ད་དང་པ་ཆོས་ཞུ་སེམས་ཁར་བསྐྱེད་ཉམས་སུ་ལེན་འབདཝ་ལུ་བརྟེན་ཏེ་གི་སྦེ་ཏེ་ཡུན་མ་རིངམ་པར་ ཏེ་དགྲ་བཅོམ་པའི་གི་གོ་འཕང་ཐོབ་ཆི་ནུག། ཏེ་དེ་ལས་ཏེ་དགེ་སློང་འདི་ཚུ་དེ་ལས་ཝའི་ད་ཁོ་ག་དེ་སྦེ་ཨིན་ན་སྨོ། ད་ཁོ་ཏེ་རུང་ཤི་ཆུ་ནང་བུད་རུང་ཏེ་མ་ཤི། ནཱ་ད་ཤི་ཟེར་དེ་ནུག། ཆུ་ནང་བུད་རུང་མ་ཤི། ཉ་གིས་ཟ་རུང་མ་ཤི། ད་དོ་རུང་དགེ་སློང་སྦེ་ཡུད་ཙམ་ཅིག་སྦེ་དགྲ་བཅོམ་སྦེ་ཨ་ནི་སྦེ་ཐོབ་སྦེ་འབད་མི་ལས་ག་ཅི་བསགས་བསགསཔ་ཨིན་ན་མས་ཟེར་དེ་ལས་ཏེ་ཀུན་དགའ་བོ་གིས་སངས་རྒྱས་ལུ་ཞུཝ་ཨིན་མས། དེ་ལས་ཏེ་ཨ་ནི་གི་ལས་འདི་གསུང་དགོ་པས་ཟེར་ཞུཝ་ད་སངས་རྒྱས་ཀྱིས་གསུངམ་ཨིན་མས། དགེ་སློང་རིགས་གཉིས་པ་འདི་ད་ཁོ་སྔ་མ་ལུ་དགེ་བའི་རྩ་བ་རྒྱ་ཆེན་པོ་ཅིག་སྒྲུབ་པ་ལུ་བརྟེན་ཏེ་གིས་སྦེ་ཨ་ནི་སྦེ་བྱུང་བྱུངམ་མ་གཏོགས་ཅིག་རྒྱུ་མེད་རྐྱེན་མེད་དུ་བྱུང་བྱུངམ་མེན། སྔོན་སངས་རྒྱས་རྣམ་པར་གཟིགས་ཟེར་མི་ཅིག་འཇིག་རྟེན་གྱི་ཁམས་ནང་ལུ་བྱོན་ཡི། ད་ཨ་ནི་གིས་སེམས་ཅན་ཚད་མེད་པ་ལུ་ཆོས་སྟོན་ཏེ་གིས་སྦེ་སེམས་ཅན་ག་ར་ཏེ་དེ་ལས་འཁོར་བའི་སྡུག་བསྔལ་ལས་གྲོལ་བའི་གི་ཏེ་དེ་ལས་ལམ་སྟོན་གནང་ཡི། དེའི་ཚེ་ན་དེ་ལས་ད་ཁྱིམ་བདག་ཅིག་གིས་དེ་ལས་མི་ཅིག་གིས་ཡ་ཕོ་སྐྱེས་ཅིག་གིས་ཨ་ནི་གྲལ་ཁ་ལུ་འོང་སྟེ་གིས་སྦེ་དེ་ལས་ད་སངས་རྒྱས་བཅོམ་ལྡན་འདས་ཀྱིས་སྦྱིན་པ་བཏང་ཡི་གི་ཕན་ཡོན། ཚུལ་ཁྲིམས་སྲུང་ཡི་གི་ཕན་ཡོན། བཟོད་པ་སྒོམ་པའི་གི་ཕན་ཡོན། བརྩོན་འགྲུས་རྩོམ་པའི་གི་ཕན་ཡོན་ལ་སོགས་པ་ཏེ་ཆོས་འདི་ཚུ་གསུངམ་ད་ལུ་ད་དེ་ལས་ཁོ་གིས་ཆོས་འདི་ཚུ་ཐོས། འདི་ཚུ་གི་དོན་དག་འདི་ཚུ་སེམས་ལུ་ཁོང་དུ་ཆུད། ད་དེ་གིས་གནམ་མེད་ས་མེད་སེམས་དགའ་དྲགས་དད་པ་གནམ་མེད་ས་མེད་སྐྱེས་ཏེ་གིས་སྦེ་དེ་ལས་ཁོ་གིས་ཏེ་སངས་རྒྱས་ཀྱིས་སྲོག་མ་གཅོད་ཟེར་གསུངས་མི་འདི་འོ་སེམས་ཅན་གཞན་གྱི་སྲོག་འདི་གཅོདཔ་ད་ལུ་ཏེ་རོགས་ཀྱི་ཚེ་འདི་བར་དུ་གཅོད་བཏངམ་ཨིན་མས། ད་དེ་གི་རྣམ་སྨིན་འདི་རང་ལུ་འཁོར་ནི་ཨིན་མས་ཟེར་སྲོག་མི་གཅོད་པ་ཁས་བླངས། ཏེ་སངས་རྒྱས་ཀྱིས་མ་བྱིན་པ་མ་ལེན་ཟེར་དོན་ངོ་མ་ལུ་ཨརཝ་མ་རྐྱབ་ཟེར་གསུངམ་ད་ལུ་ཨརཝ་རྐྱབ་པ་ཅིན་རོགས་དཀའཝ་སྤྱད་དོ་དོ་བའི་གི་རྒྱུ་འདི་རང་གིས་ཨརཝ་རྐྱབ་པའི་སྒང་ལས་ཏེ་ལོག་ཤུལ་མ་རང་སྤྱང་ཀ་སྦེ་སྐྱེ་ནི། ཏེ་རང་ལུ་རྒྱུ་ཡོད་རུང་རོགས་ཀྱིས་འཕྲོག་བཅོམ་འབད་ནི་ཨ་ནི་ལུ་འགྱོ་ནི་ཨིན་མས། ཏེ་ཐག་ཆོད་སྦེ་ཞུ་མི་བཏུབ་པས། ད་དེ་བཟུམ་མའི་འདོད་ལོག་སྤྱོད་པ་དེ་ལས་ད་ང་བཅས་ར་ཚུལ་མ་ཡིན་པའི་གི་འདོད་པ་སྤྱོད་པ། ཏེ་ཨ་ནི་ཚུ་འབད་བ་ཅིན་ཏེ་དེ་གི་རྣམ་པར་སྨིན་པ་འདི་གིས་ཏེ་དེ་ལས་རང་ལུ་གནམ་མེད་ས་མེད་ཀྱི་དེ་ལས་དེ་ལུ་སྐྱེ་བ་ཤུལ་མ་ལུ་ལཱ་ཁག་བཏང་ནི་ཨིན་མས་ཟེར་མནོ་བསམ་བཏང་ནི་ཨིན་མས། ཁོ་གིས་ཨ་ནི་སྡོམ་པ་གསུམ་འདི་དེ་ལས་ཁས་བླངས་སླབ་ཨིན་མས། དེ་ལས་སྲོག་མ་གཅོད་ནི། མ་བྱིན་པ་མི་ལེན་ནི། འདོད་ལོག་མི་སྤྱོད་ནི། དེ་ལས་ཨ་ནི་ཁས་བླངས། ད་སངས་རྒྱས་ལུ་དེ་ལས་གསེར་གྱི་དོང་ཙེ་ཅིག་ཕུལ་ཕུལཝ་ཨིན་མས། དེ་ལས་གསེར་གྱི་ཏི་རུ་ང་བཅས་འབད་བ་ཅིན། ད་ཨ་ནི་གི་བསོད་ནམས་དེ་གིས་སྦེ་ག་ཏེ་ལུ་ག་ཏེ་ལུ་སྐྱེས་ཏེ་ར་འབད་ས་ཅི་རུང་ཁོ་རྒྱུ་ནོར་ལོངས་སྤྱོད་དཔག་ཏུ་མེད་པ་དང་ལྡན་པ། བསྐལ་པ་91གི་བར་ན་གུ་ལུ་ད་ཨ་ནི་བཟུམ་མའི་གི་བསོད་ནམས་ཀྱི་མཐུ་ལུ་བརྟེན་ཏེ་གིས་སྦེ་དེ་ལས་རྒྱུ་ནོར་ལོངས་སྤྱོད་དང་ལྡན་པ་སྦེ་འཚོ་ཡི་ཟེར་མས། དེ་ལས་ཁོ་དེ་ལས་ད་དེ་ལས་སངས་རྒྱས་ལུ་གསེར་གྱི་དོང་ཙེ་ཅིག་ཕུལ་ནི་འདི་ཡང་ཨ་ནི་བསྐལ་པ་91གི་བར་ན་གུ་ལུ་ལོངས་སྤྱོད་ཆེན་པོ་དང་ལྡན་པ། ད་དེ་ལས་ཁོ་གིས་སྲོག་མི་གཅོད་ནི་གི་དེ་ལས་དམ་བཅའ་ལེན་པ་ལུ་བརྟེན་ཏེ་གིས་སྦེ་ཁོ་ག་ཏེ་ལས་ག་ཏེ་ལུ་སྐྱེ་ས་ཅི་རུང་ཏེ་ཁོ་ལུ་སྲོག་གི་བར་དུ་གཅོད་པ་ཟེར་མི་འདི་རྩ་ལས་ར་མ་འོང་མས། ཏེ་ཁོ་ར་དེ་ལས་མི་ཚེ་འདི་དེ་ལས་བདེ་ཏོག་ཏོ་སྐྱིད་ཏོག་ཏོ་སྦེ་མི་ཚེ་འདི་ཁོ་རའི་ཚེ་ག་ཡོད་མི་འདི་མཐར་ཕྱིན་འགྱོ་ནི་མ་གཏོགས་ཅིག་བར་དུ་གཅོད་པ་རྐྱེན་གྱིས་སྦེ་ཤི་ནི་ན་ནི་ཟེར་མི་འདི་ཁོ་ལུ་རྩ་ལས་མེདཔ་སྦེ་འོང་ཡི་ཟེར་མས། ད་ཨ་ནི་འབད་ནི་འདི་གིས་ད་རེས་ཆུ་ནང་ལུ་བུད་རུང་མ་ཤི། ཉ་གིས་ཟ་རུང་མ་ཤི། ཨ་ནི་སྦེ་འོང་མི་འདི་ཏེ་ཁོ་ར་གིས་ཨ་ནི་སྲོག་མི་གཅོད་ནི་གི་དེ་ལས་སྡོམ་པ་བླངས་ཁས་བླངས་ནི་འདི་གིས་ཨིན་ཟེར་མས་སྨོ། ཨ་ནི་ཚུ་ང་བཅས་ར་ཆ་ཁྱབ་ཀྱིས་ཏེ་རང་གི་ཚེ་རིངམོ་སྦེ་སྡོད་དགོ་པ་ཅིན་གཞན་གྱི་སྲོག་མ་གཅོད་ནི་འདི་གནམ་མེད་ས་མེད་གལ་ཆེ་དྲགས་ཨིན་མས་པ་ཏེ། ང་བཅས་ར་མི་ཨིན་རུང་ཨིན། དུད་འགྲོ་སེམས་ཅན་ཨིན་རུང་ཨིན། ག་ར་འབད་ས་ཅི་རུང་རང་ལུ་སྡུག་བསྔལ་ག་དེམ་ཅིག་ར་ཡོད་ས་ཅི་རུང་ཏེ་རང་གི་སྲོག་འདི་ཕངས་མས་སྨོ། ག་གིས་ཏེ་འབུཔ་གྱོག་མོ་ཅིག་འོང་མས་ས་ཅི་རུང་ཏེ་ང་བཅས་ར་ནཱ་མི་བཟུམ་འོང་ཕར་ཚུར་བསྟན་པའི་སྦེ་ཕར་བྱོག་ཚུར་བྱོག་འབད་མི་གི་རྒྱུ་མཚན་འདི་ཏེ་ཨ་ནི་རང་གི་ཚེ་སྲོག་འདི་ལུ་ཕངས་ཏེ་ཨིན་མས་པ། ད་ག་ར་རང་གི་ཚེ་སྲོག་ལུ་ཕངས་མས། ཏེ་རང་ཨ་ནི་ཕངས་མི་གི་ཚེ་སྲོག་འདི་རང་གིས་མེདཔ་བཟོ་བཏང་ད་པ་ཅིན་ཏེ་དེ་གི་རྣམ་པར་སྨིན་པ་འདི་རང་ལུ་མ་འཁོར་རང་འཁོར་ཨིན་མས་པ་ཏེ། ཏེ་དེ་སྦེ་རྣམ་སྨིན་འཁོར་ནི་མེད་པར་ག་རྒྱལ་མི་འདི་རྒྱལ་བ་རྒྱལ་ས་དང་ཕམ་མི་འདི་ཕམ་ཕམ་ས་ཨིན་པ་ཅིན་འདི་ཏེ་འཇིག་རྟེན་འདི་ནང་ལུ་དེ་ལས་ཏེ་ ཏེ་རྒྱལ་མི་འདི་རྒྱལཝ་རྒྱལ་ས་ར་འགྱོ་སྡོད་ནི་མ་གཏོགས་ཅིག་ཏེ་ཕམ་མི་འདི་ཚུ་གིས་དུས་ནམ་ཡང་དེ་ལས་གོ་སྐབས་ལེགས་ཤོམ་ཟེར་མི་འདི་རྩ་ལས་མི་ཐོབ་པས་པ་ཏེ་སྨོ་ཤིག། ཏེ་ལས་འབྲས་ཟེར་མི་འདི་ཨ་ནི་ཨིན་མས་པ་དེ་ལས་ཏེ། ད་ཨ་ནི་ཁོ་གིས་ཏེ་སྲོག་མ་གཅོད་པར་ཁས་བླངས། དེ་གི་སྡོམ་པ་འདི་ཚུལ་བཞིན་དུ་སྲུངམ་ལུ་བརྟེན་ཏེ་གི་སྦེ་ཁོ་ག་ཏེ་ལས་ག་ཏེ་ལུ་སྐྱེ་ས་ཅི་རུང་ཁོ་རའི་གི་ཚེ་མཐར་ཕྱིན་ཏེ་གི་སྦེ་ན་ཚ་མེད་པར་སྡུག་བསྔལ་མེད་པར་ཚེ་མཐར་ཕྱིན་འགྱོཝ་མ་གཏོགས་ཏེ་ཚེ་ཡི་བར་དུ་གཅོད་པ་དང་ད་ཨ་ནི་བཟུམ་མའི་གི་སྡུག་བསྔལ་འདི་མ་མྱོང་ཟེར་མས་པ་དེ་ལས་ཁོ་ཏེ། ད་ཨ་ནི་འབད་ནི་འདི་ད་དེ་བཟུམ་སྦེ་དེ་ལས་ཏེ་ཁོ་དཀོན་མཆོག་གསུམ་ལུ་དད་པ་སྐྱེས། ད་སྐྱབས་སུ་འགྲོ་བ་ལུ་བརྟེན་ཏེ་གི་སྦེ་ད་ཨ་ནི་ཆོས་ལུ་དད་པ་མ་ལོག་པར་ཆོས་ཉམས་སུ་ལེན་ནི་གི་མནོ་བསམ་ཡོད། ཆོས་ཀྱི་ཚིག་དོན་འདི་ཚུ་ལུ་ཡིད་ཆེས། དཀོན་མཆོག་གསུམ་ལུ་དད་པ་མོས་གུས་ཡོད་པ་ལུ་བརྟེན་ཏེ་གི་སྦེ་ད་ཨ་ནི་བསྐལ་པ་མ་ཧུད་ཟེར་ཅིག་གི་བར་ན་གུ་ལུ་ད་ཁོ་ཉམས་དགའ་ཏོག་ཏོ་ཕུན་སུམ་ཚོགས་ཏོག་ཏོ་རྒྱུ་ནོར་ལོངས་སྤྱོད་དང་ལྡན་ཏོག་ཏོ་སྦེ་ལོངས་སྤྱོད་འབད་བ་གིས་མ་ཚད་མཐར་ཐུག་ལུ་ད་ལྟོ་ང་དང་མཇལ་ཏེ་གི་སྦེ་ང་གིས་ཆོས་གསུངས། ཁོ་གིས་ཉན། དེ་གི་ཚིག་ལུ་མནོ་བསམ་བཏང་། དོན་དག་འདི་ཚུ་ལུ་མནོ་བསམ་བཏང་། དོན་དག་འདི་ཚུ་ཚུལ་བཞིན་དུ་སྒོམ་སྟེ་གི་སྦེ་ཁམས་གསུམ་འཁོར་བའི་སྡུག་བསྔལ་ལས་ཐར་ནི་གི་ཏེ་དགྲ་བཅོམ་པའི་འབྲས་བུ་ཐོབ་པའི་གི་རྒྱུ་མཚན་དེ་ཨ་ནི་ཨིན་ཟེར་གསུངས་མས་སངས་རྒྱས་ཏེ། ད་ཨ་ནི་ཚེ་ན་ད་ཀུན་དགའ་བོ་ལ་སོགས་པའི་དེ་ན་བཞུགས་པའི་འཁོར་བསམ་གྱིས་མི་ཁྱབ་པ་ཡོད་པ་དེ་དག་ཐམས་ཅད་ཀྱང་ད་རང་རང་སོ་སོ་གི་དད་པ་མོས་གུས་དང་བསྟུན་མི་རྒྱུན་དུ་ཞུགས་པ་ལས་འགོ་བཙུགས་ཏེ་གི་སྦེ་དགྲ་བཅོམ་པའི་བར་གྱི་འབྲས་བུ་ཐོབ་མི། ད་དེ་བཟུམ་མའི་མི་སྐྱེ་བའི་ཆོས་ལུ་བཟོད་པ་ཐོབ་མི། ཕྱིར་མི་ལྡོག་པའི་ས་ཐོབ་མི་གྲངས་ཀྱིས་མ་ཆོད་པ་བྱུང་ཡི་ཟེརཝ་ཨིན་མས། ད་ཨ་ནི་ནང་གི་དོན་དག་ངོ་མ་འདི་དེ་ལས་ད་ཁོ་ཆུ་ནང་ལུ་བུད་དེ་གི་སྦེ་ཉ་གིས་ཟ་འབད་ས་ཅི་རུང་མ་ཤི་མི་གི་རྒྱུ་མཚན་འདི་ད་ཨ་ནི་ང་བཅས་ར་ཧེ་མ་སངས་རྒྱས་ཀྱི་སྐུ་མདུན་ལས་སྲོག་མ་གཅོད་ནི་གི་དམ་བཅའ་ལེན་ལེནམ་འདི་ཨིན་མས་སྨོ་ཤིག། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་སྲོག་མ་གཅོད་པའི་གི་དམ་བཅའ་འདི་གལ་ཆེ་དྲགས་མས། ཏེ་དེ་ལས་དགྲ་བཅོམ་པ་ཐོབ་མི་འདི་ཆོས་ལུ་དད་པ་མ་ལོག་པར་ཆོས་ལུ་ཡིད་ཆེས་ཡོད་ནི་འདི་ཨིན་མས་སྨོ། ང་བཅས་ར་གིས་འབད་མ་ཚུགས་ས་ཅི་རུང་ལོག་པར་མ་བལྟ་ནི་མི་འོང། དེ་ལས་ང་བཅས་ཡིད་ཆེས་བསྐྱེད་དགོ། ད་ཨ་ནི་བཟུམ་ཚུ་ད་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཨིན་མས། ཏེ་སངས་རྒྱས་ཀྱི་གསུང་མདོ་སྡེ་མཛངས་བླུན། ད་ང་བཅས་ར་གནམ་མེད་ས་མེད་ཀྱི་བྱིན་རླབས་ཆེ་ཏོག་ཏོ་བཀའ་འགྱུར་ནང་གི་ཏེ་དེ་ལས་ཆོས་ཨིན་པས། བཀའ་འགྱུར་གྱི་གྲས་ལས་ག་ར་གིས་ར་ཐུགས་ཉམས་སུ་ལེགས་ཤོམ་སྦེ་བཞེས་གནང་ཟེར་ཞུ་དོ། བཀའ་དྲིན་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲ་ཡི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།